ད་དེ་ལས་སྦེ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་དེ་ལས་ཕར་ཤར་ཝ་ཅན་ཀོ་ཀ་རྫོང་ལུ་ཏེ་ད་ཝ་ཅན་ཞལ་ངོ་སྦྱིན་བདག་བུ་སློབ་འཁོར་དང་བཅས་པ་གིས་དེ་ལས་ཨ་ནི་སྦེ་ཞབས་ཏོག་བསྙེན་བཀུར་འདི་ཚུ་མ་བཏུབ་བཏུབ་སྦེ་ཏེ་ཞུ་སྟེ་ཕར་བཞུགས་བཞུགས་པ་ར། དེ་ལས་ད་བོད་དམག་ལས་རྒྱལ་ཁ་ཐོབ་པའི་གི་ཏེ་དེ་ཚུ་བྱུང་གནས་ཚུལ། དེ་གིས་མ་ཚད་ཏེ་ད་བོད་ཀྱི་དམག་དཔོན་ཏེ་ལ་དགུ་ནས་ཀྱི་དེ་ལས་ལགཔ་རྙིང་དེ་ཚུ་ཆ་མཉམ་ར་ཏེ་ཕར་ལུ་འབྱོར་འབད་ཞིནམ་ལས་དེ་ལས་ཨ་ནི་ལས་སྦེ་ཏེ་ད་བོད་དམག་ལས་ཐེངས་དང་པོ་ཏེ་རྒྱལ་ཁ་ཐོབ་པའི་གི་དགའ་སྟོན་རྟེན་འབྲེལ་དེ་ཚུ་མཛད་སྦེ་སྦེ་ཏེ་ཕར་ལས་སྦེ་ཏེ་རིམ་པ་བཞིན་དུ་སྦེ་ཏེ་ད་རུང་ལོག་ཏེ་ད་ཚུར་བལྟ་སྟེ་ཏེ་བྱོན་བྱོནམ་ཨིན་པས་ལགས། ཏེ་བྱོནམ་ད་ལུ་ཏེ་ཕར་ལས་ཚུར་བྱོན་མི་ཞོར་ཁར་ཏེ་ད་ཤར་ངག་དབང་ལས་ཚུར་སྦེ་ཏེ་ཤར་ངག་དབང་གི་གཡུས་ཚན་འདི་ཚུ་ག་ར་ཞབས་ཀྱིས་བཅགས་སྦེ་སྦེ་ཏེ་བྱོནམ་ད་ལུ་ཏེ་ཨ་ནཱ་ལུ་ཏེ་ད་ཧེ་མ་ཡོངས་འཛིན་ངག་དབང་གྲགས་པ་ཟེར་ཞུཝ་ཨིན་པས། ཁྲི་ཐོག་བསྟན་པའི་རྒྱལ་མཚན་གྱི་གདན་ས་ཤར་དར་རྒྱས་དགོནམ་དང་ཆུང་སེ་དགོནམ་ཚུ་ནང་ལུ་བྱོན་ཏེ་གི་སྦེ་ཏེ་དེ་ནང་ལུ་གང་ལ་གང་འདུལ་གྱི་འགྲོ་དོན་འདི་ཚུ་མཛད་སྦེ་ཏེ་ལོག་སྟེ་ར་ཏེ་ནཱ་ཐིམ་ཕུག་ཁ་ཐུག་ལུ་བྱོན་ནི་སྦེ་ཏེ་ཐུགས་བཞེད་དེ་སྦེ་གནང་གནངམ་ཨིན་པས་ལགས། ཏེ་ནཱ་དེ་སྒང་ཁོ་ཐིམ་ཕུག་ཁ་ཐུག་ལུ་བྱོནམ་ད་ལུ་ཏེ་བཞུགས་སའི་དེ་སྒང་ལྟེ་བ་འདི་ཏེ་མར་སྤང་རི་ཟམ་པ་ར་ཨིན་མས། ཏེ་སྤང་རི་ཟམ་པ་ད་རེས་ཚུར་ཁ་ཐུག་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་སྐུ་འདྲ་ཡོད་ས་འདི་ད་ཨ་ནི་གི་སྐབས་ལུ་ཁོ་ར་བཞུགས་སའི་གི་གཟིམ་ཅུང་སྦེ་བཅའ་བཅའཝ་འོང་ནི་མས་པ་ལགས། ད་ཨ་ནི་སྦེ་སྦེ་ཏེ་མར་ལས་ཡར་སྦེ་ཏེ་བྱོན་ནི་སྦེ་ཏེ་ཡར་ད་དཀར་སྦྱིས་རྫ་ཏོག་ལ་ལས་ཚུར་སྦེ་ཏེ་ད་ཐོན་ཞིནམ་སྦེ་ཏེ་བྱོན་ནི་གི་འཆར་གཞི་བཏང་བཏངམ་ཨིན་པས། ད་ཨ་ནི་སྦེ་འབདཝ་ད་ཏེ་མར་སྤུ་ན་ཁ་གི་མར་ལས་ཡར་སྦེ་བྱོནམ་ད་ལུ་ཏེ་ད་རེས་རྡོ་རྒྱ་གར་ལམ་ཟེར་ཡོདཔ་སྨོ་ལགས། ཏེ་པཎ་ཆེན་ནགས་ཀྱི་རིན་ཆེན་གྱིས་ཏེ་ད་ཧེ་མ་ཏེ་ཁོ་རའི་གི་ཡུམ་ཏེ་ད་ཉི་ཚེ་གི་དམྱལ་བ་ཨ་ནི་རྡོ་ཕུག་འདི་ནང་ལུ་སྐྱེས། ད་ཨ་ནཱ་ལུ་སྐྱེཝ་ཨིནམ་མངོན་ཤེས་ཀྱིས་གཟིགས་ཏེ་གི་སྦེ་དེ་ལས་ཏེ་ཡར་ལས་མར་གནམ་ལྕགས་ཕབ། ཏེ་རྡོ་འདི་བཀག་ཞིནམ་ད་ཨ་ནཱ་ལས་ཡུམ་འདི་ཏེ་འབེབས་ཅིག་སྦེ་དམར་སི་སི་སྦེ་ཐོན་ཏེ་སོང་མས། ད་ཨ་ནཱ་ལས་ཏེ་ང་བཅས་ར་གནས་ལུང་གི་གནས་སྤར་འདི་ཚུ་ཏེ་མཛད་སྦེ་སྦེ་ཡུམ་མཐོ་རིས་ལུ་དྲངས། ད་ཨ་ནི་རྡོ་འདི་གུ་ལུ་ཏེ་གྲུབ་ཐོབ་ནགས་ཀྱི་རིན་ཆེན་ཁོ་རའི་གི་ཕྱག་མཛུབ་ཀྱིས་སྦེ་ན་མོ་བུདྡྷ་གོ་ཤ་ཡ་ཟེར་བྲིས་བཞག་པའི་མས། ཏེ་ད་ལྟོ་ཡང་ཏེ་ད་རྡོ་ཕུག་གི་ལུ་ད་ལྟོ་ཡང་མཇལ་ནི་འདུག་པ་སྨོ་ཤིག། ད་ཨ་ནི་འདི་ཚུ་མཇལ་བའི་གི་སྐབས་འདི་ལུ་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་རྒྱལ་དབང་རྗེ་གི་ཡང་སྲིད་འབད་ནི་འདི་གིས་ཏེ་པཎ་ཆེན་ནགས་ཀྱི་རིན་ཆེན་འདི་རྒྱལ་དབང་རྗེ་གི་རྩ་བའི་བླམ་ལེ་ཤ་ཡོད་པའི་གི་ནང་ལས་ཏེ་ད་ང་བཅས་ར་རྒྱལ་དབང་རྗེ་ལུ་ཇི་ལྟ་བའི་གི་ཕྱོགས་ལུ་འཁྲུལ་ཞིག་རིན་པོ་ཆེ་འཁྲུལ་ཞིག་ནམ་མཁའི་རྣལ་འབྱོར་བཀའ་དྲིན་ཆེ་ཟེར། རྒྱལ་དབང་རྗེ་ཁོ་ར་གིས་དེ་སྦེ་གསུངས་ཏེ་ཡོད་པས། ཇི་སྙེད་པའི་གི་ཕྱོགས་ལུ་པཎ་ཆེན་ནགས་ཀྱི་རིན་ཆེན་བཀའ་དྲིན་ཆེ་ཟེར། པཎ་ཆེན་ནགས་ཀྱི་རིན་ཆེན་གྱི་ཕྱག་ཞུ་སྟེ་གི་སྦེ་ཏེ་ང་བཅས་ར་ཇི་སྙེད་པའི་གི་ཤེས་བྱའི་ཆོས་ཀྱི་སྒྲོ་འདོགས་བཅད་བཅདཔ་འབད་ནི་འདི་གིས། ད་ཨ་ནི་ཁོ་རའི་གི་རྩ་བའི་བླམ་པཎ་ཆེན་ནགས་ཀྱི་རིན་ཆེན་གྱི་གདན་ས་འཛམ་གླིང་རི་རྩ་གི་ཏེ་རྡོ་རྒྱ་གར་ལམ་འདི་ཚུ་མཇལ་བའི་ངང་ལས་ཏེ་ཧེ་མ་གི་བག་ཆགས་སད་དེ་གི་སྦེ་བླ་མ་དྲན་པའི་གི་མོས་གུས་ཀྱི་སྒོ་ལས་ཏེ་བླ་མ་ལུ་ཏེ་གསོལཝ་བཏབ། ཏེ་དད་པ་དཔག་ཏུ་མེད་པའི་འཁྲུངས་པའི་གི་ལོ་རྒྱུས། ཏེ་ནཱ་ལས་ཡར་སྦེ་ཏེ་རིམ་པ་བཞིན་དུ་སྦེ་ཏེ་ང་བཅས་ཡར་དཀར་སྦྱིས་གཡུས་ས་ཁ་ཟེར་སླབ་མས། དང་ཕུ་འབད་བ་ཅིན་ད་ཨ་ནཱ་ལུ་ཏེ་མཐུ་སྒྲུབ་ནི་གི་ཏེ་ད་ལུང་བསྟན་ཐོབ་ལས་བརྟེན་ཏེ་གི་ད་མཐུ་སྒྲུབ་ཀྱི་ལུང་བསྟན་འདི་ལ་ལུ་ཅིག་གིས་འབད་བ་ཅིན་ཏེ་མར་འཕྲིན་ལས་སྒང་ལས་སྦེ་ཐོབ་ཐོབཔ་ཨིན་ཟེར། ཏེ་དེ་སྦེ་ཅིག་བཤད་ནི་ཅིག་འདུག་ལགས། མར་འཕྲིན་ལས་སྒང་ལུ་བྱོནམ་ད་ལུ་དེ་ལས་ཏེ་ག་ཅི་ལོ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་དཔལ་ལྡན་ལྕམ་དྲལ་ཐམས་ཅད་ཀྱི། སྒྲུབ་པ་རབ་ཏུ་ཉམས་དགའ་ཡི། མགོན་པོ་ཀུན་གྱི་གནས་འདི་ནི། འཕྲིན་ལས་གང་སྒྲུབ་རིམ་བཞིན་བྱ། ཟེར་གསུངས་ཏེ་གི་སྦེ་ཏེ་འཕྲིན་ལས་སྒང་ལས་སྦེ་ཏེ་ཡར་དཀར་སྦྱིས་མཐུ་ལུང་སྒང་ལུ་མཐུ་སྒྲུབ་ནི་གི་ལུང་བསྟན་ཐོབ་ཐོབ་པས་ཟེར་མི་ཅིག། ད་དེ་ལས་སྤྱིར་བཏང་གི་མ་ལག་གི་རིམ་པ་དང་འཁྲིལ་བ་ཅིན་ཏེ་ཁོ་ར་ཏེ་ད་འཛམ་གླིང་རི་རྩ་ལས་ཡར་སྦེ་ཏེ་རིམ་པ་བཞིན་དུ་སྦེ་ཡར་བྱོནམ་ད་ལུ་དེ་ལས་ཡར་དཀར་སྦྱིས་མཐུ་ལུང་སྒང་ཏེ་ཧེ་མ་གཡུས་ས་ཁ་ཟེར་སླབ་ཨིན་པས། ད་ཨ་ནཱ་ལུ་ཏེ་མཐུ་སྒྲུབ་ནི་གི་ལུང་བསྟན་ཐོབ། ཟླཝ་གསུམ་དེ་ཅིག་ཏེ་ཐུགས་དམ་ལུ་བཞུགས་ཏེ་གི་སྦེ་ཏེ་མཐུ་སྒྲུབ་ནུག་ཟེར་ཏེ་དེ་སྦེ་ཨིན་མས་ལགས། ད་ཨ་ནི་སྦེ་མཐུ་སྒྲུབ་ད་ལུ་ཏེ་ཐུགས་དམ་ཟླཝ་གསུམ་གྱི་ཐུགས་དམ་འདི་གྲོལ་ཞིནམ་ལས་སྦེ་དེ་ལས་ད་མཐུ་ཡི་གི་ལས་སྦྱོར་འདི་ཚུ་ག་དེ་སྦེ་ཏེ་རྟགས་པ་ཐོན་ག་མ་ཐོན་ག་བལྟ་ནི་གི་ཏེ་དོན་དག་ལུ་གཟིགས་ནི་གི་དོན་དག་ལུ་དེ་ལས་ཨ་ནི་དཀར་སྦྱིས་མཐུ་ལུང་སྒང་འདི་ལོག་ཤུལ་ཤུལ་ལས་ད་ལྟོ་མ་ཧེ་མ་གཡུས་ས་ཁ་ད་ཨ་ནཱ་གི་ལྷ་ཁང་གི་ཏེ་འོག་ལུ་ཏེ་མར་དཀར་སྦྱིས་ཡུར་བ་ཟེར་མི་ཅིག་ཡོད་པས་ཟེར་མས་ལགས། ཨ་ནཱ་ལུ་ཏེ་ད་གཡང་གཞི་སྦོམ་ཅིག་ཡོདཔ་མས། ཨ་ནི་གཡང་གཞི་གི་སྦུག་ལུ་རྡོ་ཕུག་ཅིག་ཡོདཔ་མས། ཨ་ནི་རྡོ་ཕུག་འདི་གུ་ལུ་དམིགས་གཏད་མཛད་དེ་གི་སྦེ་ད་མཐུ་འདི་གི་རྟགས་པ་ག་དེ་སྦེ་ཐོན་ག་ཟེར་ཡར་ལས་མར་ཏེ་ད་ཐུན་གཏོར་ཅིག་ཕམ་ཅིག་ར་ད་ཨ་ནི་ཐུན་གཏོར་གུ་ལས་མེ་འབར་མེའི་འུར་སྒྲ་དང་བཅས་པའི་མར་ཞིང་གི་སྦུག་གི་རྡོ་ཕུག་འདི་གཉིས་ཁར་རྐྱབ་བཏང་ད་པས་ཟེར་མས། ཨ་ནི་ད་ལྟོ་ཡར་དཀར་སྦྱིས་མཐུ་ལུང་སྒང་ལུ་འགྱོ་བ་ཅིན་ཏེ་ད་ཨ་ནི་མཐུ་སྒྲུབ་ས་གི་འོག་ལུ་ར་ཏེ་དཀར་སྦྱིས་ཡུར་བ་ཟེར་མི་གི་གཡང་གཞི་གི་སྦུག་ལུ་ད་ལྟོ་ཡང་ཏེ་ཨ་ནི་སྐྱབས་མགོན་རིན་པོ་ཆེ་གིས་མཐུ་ཡི་གི་རྟགས་པ་མཛད་ནི་གི་ཏེ་ཐུན་གཏོར་འཕངས་ཏེ་གི་སྦེ་ཏེ་རྡོ་སྦུག་ཁར་རྐྱབ་བཏང་བཏངམ་འདི་ད་ལྟོ་ཡང་མཇལ་ནི་ཡོད་ཟེར་མས་པ། ཡ་མཚན་ཆེ་ཏོག་ཏོ་སྦེ། ད་ཨ་ནི་ལས་སྦེ་ཏེ་ད་ཨ་ནི་གི་དཀར་སྦྱིས་གཡུས་ས་ཁ་གི་ཏེ་ལྷ་ཁང་གི་སྦོ་ལོགས་ཁ་ལུ་ད་ལྟོ་ཡང་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་ད་ཨ་ནི་ཐུན་གཏོར་འདི་ཚུ་འཕང་མི་གི་སྐབས་ལུ་ཏེ་ད་གསེར་སྐྱེམས་ཀྱི་ཕུད་ཆོག་དང་ཨ་ནི་འདི་ཚུ་བཞག་བཞག་པའི་གི་རྡོ་རང་བྱོན་ཚུ་ཡང་ཏེ་ད་ལྟོ་ཏེ་མཇལ་ནི་ཡོད་ཟེར་མས་ལགས། ད་ཨ་ནི་ལས་ཚུར་སྦེ་ཏེ་ད་ཧེ་མ་འབད་བ་ཅིན་དཀར་སྦྱིས་གཡུས་ས་ཁ་ཟེར་སླབ་མི་འདི་ ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཐུགས་སྒྲུབ་འདི་གི་མཐུ་ཡི་རྟགས་ད་དང་པ་ཐོན་ས་གི་གནས་ཁྱད་པར་ཅན་ཅིག་ཏེ་ཨིནམ་ལས་བརྟེན་ཏེ་གིས་ཏེ་བཀའ་བརྒྱུད་ཐུགས་ལུང་སྒང་ཟེར་ཏེ་མིང་ཡོངས་གྲགས་ཨ་ནི་སྦེ་འགྱོ་འགྱོཝ་ཨིན་པས། ད་ཨ་ནཱ་ལས་སྦེ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ཏེ་ཐིམ་ཕུག་ལུ་བྱོནམ་ད་ལུ་ཏེ་ཡ་ད་ཅི་ང་རྫ་ཐོག་ལ་ཟེར་དོ་མས། བཀའ་བརྒྱུད་སྲིན་ཆུ་ལ་ཨིན་མས་ལགས། ཏེ་སྲིན་ཆུ་ལ་ལས་མར་སྦེ་ཏེ་བྱོན་ཏེ་གིས་སྦེ་ཏེ་ཕར་ལས་ཚུར་སྦེ་ཏེ་ད་སྲིན་ཆུ་ལ་ད་བྱོན། ཏེ་སྲིན་ཆུ་ལ་བརྒལ་བྱོན་ནི་འབདཝ་ད་ལུ་ད་ཨ་ནཱ་ལུ་ཏེ་སྟོང་གཞུང་ནང་ཟེར་མི་ནང་ཕེབསཔ་ད་ལུ་ཏེ་ཧེ་མ་པཎ་ཆེན་ནགས་ཀྱི་རིན་ཆེན་གྱིས་ཨ་ནི་སྟོང་གཞུང་ནང་གི་བྱག་འདི་གུ་ལུ་ཏེ་ང་བཅས་ར་བསྐལ་བཟང་རྫོགས་པའི་གི་སངས་རྒྱས་ཏེ་སངས་རྒྱས་སྟོང་གི་སྐུ་ཏེ་སྟོང་ཕྲག་གཅིག་མ་ཚངམ་སྦེ་999གཟིགས་གཟིགསཔ་ཨིན་ཟེར་མས། ཏེ་བསྐལ་བཟང་རྫོགས་པའི་སངས་རྒྱས་སྟོང་ཕྲག་གཉིས་སྦེ་བརྩི་དགོ་པས་སྨོ། ཏེ་གསུམ་མ་ཚངམ་མས། ད་ཨ་ནི་རུང་གྲུབ་ཐོབ་རིན་པོ་ཆེ་གི་དག་སྣང་ལུ་ཏེ་སྟོང་གཞུང་ནང་གི་བྱག་འདི་གུ་ལུ་ད་ཨ་ནི་སངས་རྒྱས་999ཏེ་ད་ག་ཅི་ལོ་བཞུགས་སྦེ་གཟིགསཔ་ད་ལུ་ཏེ་གསུམ་མ་ཚངམ་མས་ཟེར། གསུམ་འདི་ཕྲང་ཕྲང་ར་དུས་ཤིག་ལུ་རྫུ་འཕྲུལ་གྱིས་སྦེ་ཏེ་ཁོ་རའི་གི་ཕྱག་གིས་སྦེ་ཏེ་བྲིས་ཏེ་གིས་སྦེ་སངས་རྒྱས་སྟོང་རྩ་གཉིས་ཚངམ་སྦེ་ཏེ་བཟོ་བཟོ་གི་ཕྱག་མཛུབ་ཀྱིས་བྲིས་ཏེ་ཡོད་ཟེར་མས་ལགས། ང་བཅས་འདི་མཇལ་བར་མ་ལྷོད་པར་སྐུ་གསུམ་བྲིས་ཏེ་ཡོད་མི་འདི་ལུ་ཏེ་ད་དེ་ནང་ལུ་ཁོ་རའི་གི་རྩ་བའི་སྐུ་ཚེ་སྔོན་མ་གི་རྩ་བའི་བླ་མ་འབད་དེ་སྨོ་ཤིག་ལགས། པཎ་ཆེན་ནགས་ཀྱི་རིན་ཆེན་འདི་ད་ཨ་ནི་སྐུ་ཚེ་བླ་མ་གི་རྩ་བའི་བླ་མ་གི་གྲུབ་རྟགས་སྟོན་སྟོནམ་ད་ཨ་ནི་འདི་ཚུ་མཇལ། དེ་ནང་ལུ་ཏེ་ཐུགས་སྨོན་འདི་ཚུ་མང་དུ་བཏུབ་པ་གནང་གནང་སྦེ་སྦེ་དེ་ལས་སྦེ་ཏེ་ཐེད་ཀྱི་དགའ་བ་ཕུག་ལུ་བྱོནམ་ད་ལུ་ད་ཨ་ནཱ་ལུ་ཏེ་ཞབས་རྗེས་ཅིག་ཡང་བཞག་སྟེ་གིས་སྦེ་ཡོད་ཡོད་ཟེར་མས་པ་ལགས། ད་ཨ་ནཱ་ལས་སྦེ་ཏེ་ལོག་སྟེ་ཏེ་ང་བཅས་ར་ཏེ་ད་སྲིན་ཆུ་ལ་བརྒལ་ཏེ་ཡར་ལས་མར་སྦེ་ཏེ་རིམ་པ་བཞིན་དུ་སྦེ་ད་རུང་ཏེ་ལོག་སྟེ་ར་ནཱ་ཏེ་སྤང་རི་ཟམ་པ་ལུ་བྱོན་བྱོནམ་ཨིན་པས་ལགས། ཏེ་སྤང་རི་ཟམ་པ་ལུ་བྱོན་སྦེ་སྦེ་ད་ཨ་ནཱ་ལས་སྦེ་ཏེ་ད་ནཱ་སྤང་རི་ཟམ་པ་བཞུགས་བཞུགས་པ་ར་ཏེ་ད་ང་བཅས་ར་ཏེ་ག་ཅི་ལོ་མི་ཕམ་ཚེ་དབང་བསྟན་འཛིན་ལགས། རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡབ། ད་ཨ་ནི་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡབ་མི་ཕམ་ཚེ་དབང་བསྟན་འཛིན་འདི་དེ་ལས་ང་བཅས་ར་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གི་ཡང་སྲིད་ཨིན་མས་སྨོ། ཏེ་ཧེ་མ་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འདི་ཏེ་ཆོས་རྗེ་གཙང་པ་རྒྱ་རས་ཀྱི་ཡང་སྲིད་ཡར་ལས་མར་གདུང་སྦེ་བརྩི་བ་ཅིན་ཡང་སྲིད་གཉིས་པ་འདི་ཨིན་མས་སྨོ་ཤིག་ལགས། ཏེ་ད་ཡང་སྲིད་དང་པ་འདི་རྒྱལ་དབང་རྗེ། གཉིས་པ་འདི་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་སྦེ་བརྩི་མི་འདི་གདུང་འདིར་སྤྲུལ་པ་གུ་རུ་ལུང་བསྟན་པའི་སྙིང་པོ་གསལ་བྱེད་གཉིས་པ་ཟེར། ད་ཨ་ནི་ཏེ་ཧེ་མ་ཏེ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་ཏེ་མཚན་ཐར་པ་རྒྱལ་མཚན་ཟེར་མར་ཁམས་ཀྱི་ཕྱོགས་ལས་ཡར་སྦེ་ཏེ་གཙང་པ་རྒྱ་རས་ཀྱི་མཚན་གོ་སྟེ་གིས་ཡར་མཇལ་བར་འགྱོཝ་ད་ལུ་ཏེ་གཙང་པ་རྒྱ་ཁོ་ཡར་མ་ལྷོདཔ་ལས་ཏེ་གཙང་པ་རྒྱ་རས་གཤགས། གཙང་པ་རྒྱ་རས་གཤགས་རནམ་ད་ལུ་ཞལ་ཆེམས་དབོན་རས་དར་མ་སེང་གེ་ལུ་ཏེ་མ་འོངས་པ་ནང་ལུ་ཁམས་ཕྲུག་ཅིག་ཏེ་ཁྱོད་ཀྱི་ཏེ་གདོང་ཁ་ལུ་ཐོན་འོང་ཟེར། ཁམས་ཕྲུག་ལས་ཅན་ཅིག། ད་ཨ་ནི་ལུ་ཁྱོད་ཀྱིས་དབང་དང་གདམས་ངག་འདི་ཚུ་བྱིན་ཞིནམ་ལས་ཏེ་ཉི་མ་ལྷོ་ཡི་ཕྱོགས་སུ་བཏང་ཟེར། ད་ཨ་ནི་ལས་མ་འོངས་པ་ན་དབུས་གཙང་ལྗོངས་རྣམས་སུ། དེ་ལས་སངས་རྒྱས་བསྟན་པ་མི་འབྱུང་ལྷོ་རོང་དེར། བསྟན་པ་རིང་དུ་གནས་པར་འགྱུར་བས་ན། ཁམས་ཕྲུག་ལས་ཅན་ཁྱོད་དུ་འོང་སྟེ་མཆི་ཟེར་སྨོ། ཏེ་མ་འོངས་པ་ནང་ལུ་ཡར་བོད་དབུས་གཙང་གི་ཏེ་ད་ཞིང་འདི་ནང་ལུ་སངས་རྒྱས་ཀྱི་བསྟན་པ་ཡང་དག་པ་ཅིག་མི་འབྱུང་། སངས་རྒྱས་ཀྱི་བསྟན་པ་རྣལ་མ་འདི་ཏེ་ལྷོ་རོང་གི་ཕྱོགས་སུ་ལུ་འབྱུང་ནི་ཨིན་ཟེར། ང་བཅས་ཀྱི་ནང་ལུ་བསྟན་པ་འདི་ཡུན་རིང་དུ་གནས་མི་ཚུགས་ཟེར། དེ་སྒང་ལས་ཏེ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་མ་འོངས་མངོན་གཟིགས་ཀྱིས་སྦེ་གསུངས་གསུངསམ་ཨིན་པས། ཏེ་ཁམས་ཕྲུག་ལས་ཅན་ཅིག་ཏེ་ཁྱོད་ཀྱི་རྩ་བ་ལུ་ཐོན་འོང་། ད་ཨ་ནི་ལུ་དབང་དང་གདམས་ངག་བྱིན་ཞིནམ་ལས་ཏེ་ཁྱོད་ཀྱིས་ཉི་མ་ལྷོ་རོང་གི་ཕྱོགས་སུ་ལུ་བཏང་ཟེར། ད་ཨ་ནི་སྦེ་བཏང་དཔ་འདྲཝ་ཅིག་འབད་བ་ཅིན་ཏེ་སྤྱིར་གྱིས་ཏེ་ང་བཅས་ར་འབྲུག་པའི་གི་བསྟན་པ་ལུ་ཏེ་ཁོ་གིས་ཕན་ཐོགས་པའི་གི་ཁར་ལུ་ལྷག་པར་དུ་ཏེ་ལྷོ་རོང་སྐྱིད་པའི་གི་ཉི་མ་ཤར་འོང་ཟེར། དེ་ལས་མ་འོངས་དུས་ན་ང་ཡང་དེ་འོག་ནས། ལུགས་གཉིས་བསྟན་པའི་ལམ་སྲོལ་འབྱེད་དུ་འགྱུར་ཟེར། ད་མ་འོངས་པ་ནང་ལུ་དེ་ལས་ང་ཡང་ཏེ་མར་ཉི་མ་ལྷོ་ཡི་ཕྱོགས་སུ་ལུ་ཏེ་ལུགས་གཉིས་ཀྱི་བསྟན་པ་ཏེ་བཙུགས་པར་འོང་ནི་ཨིན་ཟེར། ཨ་ནི་འོག་ལུ་ལུང་བསྟན་ད་ནུག་པ་ལགས། ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་བྱོན་ནི་གི་ལུགས་གཉིས་བསྟན་པའི་ལམ་སྲོལ་འབྱེད་དུ་འགྱུར་ཟེར། ད་ཆོས་སྲིད་ལུགས་གཉིས་ཀྱི་བསྟན་པ་བསྟན་པའི་གི་ལམ་སྲོལ་འདི་གསརཔ་བཙུགས་པར་ང་ར་འོང་ནི་ཨིན་ཟེར། ཨ་ནི་གི་ཚེ་ནང་ལུ་ཚེ་ད་རེས་ཁོ་དང་ང་ཕྱད་མ་ཚུགས་ས་ཅི་རུང་ཨ་ནི་གི་ཚེ་ནང་ལུ་དེ་དུས་འཕྲད་པའི་སྨོན་ལམ་གྱིས་ཤིག་སྨོས་ཟེར། ཁྱོད་ཀྱིས་ཏེ་ཁོ་ལུ་ཨ་ནི་སྦེ་སླབ་ཤིག་ཟེར། ང་བཅས་གཉིས་ཨ་ནི་ཁར་ཕྱད་གེ་ཟེར། ད་ཨ་ནི་གི་སྨོན་ལམ་དུས་ལུ་བབས་ཏེ་གིས་སྦེ་ཏེ་རུང་གདུང་སྲས་ཚེ་དབང་བསྟན་འཛིན་གྱིས་ད་ཨ་ནི་གི་ཏེ་སྨོན་ལམ་ད་དུས་ལུ་བབས་ཏེ་ཁོ་ར་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གི་ཏེ་ཡང་སྲིད་ཨིན་མས་སྨོ་ཤིག། ཨ་ནི་ལས་བརྟེན་ཏེ་གིས་སྦེ་དེ་ལས་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་ཏེ་བཀའ་བརྒྱུད་ཐུགས་ལུང་སྒང་ལས་སྦེ་ཐུགས་སྒྲུབ་ཐུགས་རྟགས་འདི་ཚུ་ཐོན་སྦེ་སྦེ་ཏེ་སླར་ཡང་སྤང་རི་ཟམ་པ་ལུ་ཏེ་བཞུགསཔ་ད་ལུ་ཏེ་ད་ཡར་རྟ་མགོ་གི་ཏེ་དེ་སྒང་ཆོས་རྗེ་མས་ལགས། ད་རྟ་མགོ་གི་ཆོས་རྗེ་མི་ཕམ་ཚེ་དབང་བསྟན་འཛིན་ཏེ་ད་ཕ་ཇོ་རྟ་མགྲིན་ག་ཅི་ན་ཅིག་ཁོ་རའི་གི་མཚན་ཧེ་མ་གི་འདི་ཨ་ནི་མས་པ་ལགས། ཨ་ནི་སླབ་མས། ད་ཨ་ནི་འབདཝ་ད་ལུ་ཕ་ཇོ་རྟ་མགྲིན་ཚེ་རིང་། དེ་ལས་ད་དེ་ལས་ཏེ་དེ་ལས་ཁོ་གིས་ཏེ་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་བཅར། དེ་ལས་སྦེ་ཏེ་ཞབས་སར་བཅར་ཏེ་གིས་སྦེ་ཏེ་ད་དཔལ་འབྲུག་པ་རིན་པོ་ཆེ་ཡར་རྟ་མགོ་རྡོར་གདན་ནང་ལུ་གདན་འདྲེན་ཞུ། ད་རྟ་མགོ་མེན་རྟ་མགོ་རྡོར་གདན་ཟེར་དོ་མེན་རྟ་མགོ་ལུ་གདན་འདྲེན་ཞུ་ཞིནམ་ལས་དེ་ལས་ཨ་ནཱ་ལས་ཏེ་སྲས་མི་ཕམ་ཚེ་དབང་བསྟན་འཛིན་འདི་ཏེ་སྤྱིར་བཏང་གི་ང་བཅས་ར་ཏེ་ཆོས་རྗེ་འབྲུག་པ་ཀུན་ལེགས་ཀྱི་གདུང་མས་སྨོ་ལགས། དཔལ་ལྡན་ཁོང་ར་དཔལ་ལྡན་འབྲུག་པའི་གི་གདུང་རྒྱུད་ཅིག་ཨིན་མས། ད་གདུང་རྒྱུད་ལས་འབད་བ་ཅིན་ཏེ་ད་ཆོས་རྗེ་འབྲུག་པ་ཀུན་ལེགས་ཀྱི་གདུང་འབད་ནི་འདི་གིས་ཏེ་དཔལ་ལྡན་འབྲུག་པའི་གི་གདུང་རྒྱུད་ནང་འཁོད་ཀྱི་དག་སྣང་ཏེ་ལྷག་པར་དུ་ ད་ཧེ་མ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་སྐབས་ལས་ར་ཏེ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་ཞལ་མཇལ་ནི་གི་དད་པ་གནམ་མེད་ས་མེད་ཀྱི་དཔག་ཏུ་མེད་པ་སྐྱེས་མི་འདི་ཏེ་གཙང་པ་རྒྱ་རས་ཁོ་ར་ཞལ་དངོས་སུ་མཇལ་མ་ཚུགས་ཏེ་འབད་ས་ཅིག་རུང་ཏེ་ཁོ་རའི་གི་ཡང་སྲིད་དང་གཅིག་ཁར་མཇལ་ནི་གི་ཐུགས་སྨོན་གནང་བཞག་བཞགཔ་འབདཝ་ད་ལུ་ཏེ་ད་རེས་ཏེ་ད་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གི་ཡང་སྲིད་མི་ཕམ་ཚེ་དབང་བསྟན་འཛིན་འདི་ཏེ་གཙང་པ་རྒྱ་རས་སྐུ་དངོས་ཏེ་ཁོ་ར་དང་དབྱེ་བ་མེད་པར་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་དང་མཇལ་ཏེ་གི་འབདཝ་ད་ལུ་ཏེ་གནམ་མེད་ས་མེད་ཀྱི་དང་པ་ཅིག་གི་ཏེ་ང་བཅས་ར་གདུང་གི་ཤ་ཞེན་ཅིག་འོངམ་སྨོ་ལགས། ཏེ་གཉིས་པ་ཅིག་གི་ཆོས་ལུགས་ཀྱི་ཏེ་ད་ནང་ཁུལ་གྱི་ཤ་ཞེན། ཏེ་གསུམ་ཅིག་གི་ཏེ་དོན་དག་ངོ་མ་འདི་ཨ་ནི་སྔོན་མ་གི་སྨོན་ལམ་ཨིན་མས་པ། ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཐུགས་སྨོན་གནང་མ་འོངས་པ་ན་འཕྱད་ནི་གི་དེ་ལས་ཏེ་ང་བཅས་ར་ཏེ་ད་ཐུགས་སྨོན་གནང་བཞགཔ་ལས་བརྟེན་ཏེ་ཨ་ནི་ཏེ་ང་བཅས་ར་སྨོན་ལམ་འདི་ཚུ་ཏེ་དུས་ལུ་བབས་ཏེ་གི་སྦེ་ཏེ་འོང་མི་ག་ལས་ཏེ་བྱང་ཆུབ་སེམས་དཔའ་འདི་ཚུ་གིས་གདུལ་བྱ་འདུལ་བའི་སྨོན་ལམ་བཏབ་བཞག་མི་འདི་ཚུ་དུས་ལུ་བབས་ཏེ་འོང་མི་ག་ལས་དེ་ལས་ཡར་རྟ་མགོ་ལུ་གདན་འདྲེན་ཞུ་ཞིནམ་ལས་དེ་ལས་ཏེ་མི་ཕམ་ཚེ་དབང་བསྟན་འཛིན་གྱིས་ཏེ་རྟ་མགོ་གི་གདན་ས་བླ་མའི་གི་གཟིམ་ཅུང་ཐ་ན་གཞན་འདི་ལུ་ཁོ་རའི་གི་གཟིམ་ཆས་ཐབ་ཚང་ནང་གི་ཅ་ལ་ཡོ་བྱད་ལས་འགོ་བཙུགས་ཏེ་གི་སྦེ་ཏེ་ཆ་མཉམ་སྤོང་ཐག་འབད་དེ་གི་སྦེ་ཏེ་ད་དཔལ་འབྲུག་པ་རིན་པོ་ཆེ་ལུ་ཕུལ་ཡི་ཟེར་མས་ལགས། དཔལ་འབྲུག་པ་རིན་པོ་ཆེ་ལུ་ཕུལ། དེ་གིས་མ་ཚད་ཁོ་རའི་གི་ལུས་ངག་ཡིད་གསུམ་མས་ཏེ་བླ་མའི་གི་ཏེ་ད་ཞབས་ཏོག་སྦེ་ཕུལ་ཏེ་གི་སྦེ་ད་ཨ་ནི་གི་སྐབས་ལུ་ཏེ་དཔལ་འབྲུག་པ་རིན་པོ་ཆེ་གི་གསོལ་དཔོན་ཟེར་རུང་གཟིམ་དཔོན་ཟེར་རུང་མཆོད་དཔོན་ཟེར་རུང་ཆ་མཉམ་གྱི་གོ་ཁོ་ར་གིས་ཆོག་པའི་ཏེ་མི་ཕམ་ཚེ་དབང་བསྟན་འཛིན་གྱིས་ད་ཨ་ནི་སྦེ་ཕྱག་ཞུ་ནུག་ལགས། ད་ཨ་ནི་གི་ཏེ་ཕྱག་ཞུ་མི་ལུ་བརྟེན་ཏེ་གི་སྦེ་ཏེ་ལོག་ཤུལ་ཤུལ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཝའེ་ཏེ་མི་ཕམ་ཚེ་དབང་བསྟན་འཛིན་འདི་ང་ལུ་གནམ་མེད་ས་མེད་ཀྱི་ཕན་བཏགས་བཏགས་པའི་གི་མི་ཅིག་ཨིན་ཟེར། ཁོ་ང་ལུ་གནམ་མེད་ས་མེད་ཀྱི་བཀའ་དྲིན་ཆེན་པོ་ཨིན་ཟེར་ཏེ་ལོག་ཅི་ར་གསུངས་མི་ཟེར་མས་པ་ལགས། ད་ཨ་ནི་གི་བཀའ་དྲིན་ཆེ་བའི་གི་དྲན་རྟེན་བཟུམ་ཅིག་སྦེ་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་ཐུགས་མཉེས་ཏེ་གི་སྦེ་ད་ཁོ་གི་སྒོ་གསུམ་བླ་མའི་གི་ཕྱོགས་སུ་སྦྱར། དད་པ་དང་མོས་གུས་ལུ་འགྱུར་བ་མེད། ཁ་ཙམ་ཚིག་ཙམ་མ་ཡིན་པ་གི་ད་ཨ་ནི་བཟུམ་མའི་གི་ཞབས་ཏོག་ཞུ་བའི་སྒང་ལས་ད་རང་དབང་མེད་པར་ཐུགས་མཉེས་ཏེ་གི་སྦེ་ཏེ་ཙན་དན་དཀར་པོའི་གུ་ལུ་ཤིང་གུ་ལུ་བརྐོ་ཞབས་དྲུང་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཕྱག་གིས་བརྐོ་བརྐོ་གི་ཏེ་ཁརྶ་པཱ་ཎི་གི་སྐུ་ཅིག་བརྐོ་སྟེ་གི་སྦེ་ཏེ་མི་ཕམ་ཚེ་དབང་བསྟན་འཛིན་ལུ་ཏེ་གནང་གནངམ་ཨིན་ཟེར་མས། ནང་རྟེན་སྦེ། ད་ཨ་ནི་གནང་མི་འདི་ཏེ་མར་ཞ་ཤུལ་དགོན་པ་ལུ་བཞགཔ་ད་ལུ་ལོག་ཤུལ་ཤུལ་ཞ་ཤུལ་དགོན་པ་འདི་མེ་འཚིག་ནུག་པ་ཏེ། ཨ་ནི་མེ་འཚིགཔ་ད་ལུ་དེ་ལས་ཏེ་མེ་འཚིགཔ་ད་ལུ་ད་ཨ་ནི་གཞན་ཆ་མཉམ་མེ་འཚིག་སོང་རུང་ཨ་ནི་དཔལ་འབྲུག་པ་རིན་པོ་ཆེ་གིས་གནང་མི་ཙན་དན་དཀར་པོ་གི་བརྐོ་བརྐོ་གི་ཁརྶ་པཱ་ཎི་གི་སྐུ་འདི་ཏེ་ད་ན་བཟའ་དང་བཅས་པ་སྦེ་མེ་མ་འཚིག་པར་སྦེ་ཏེ་ད་གནམ་མེད་ས་མེད་ཀྱི་ཡ་མཚན་ཆེ་ཏོག་ཏོ་སྦེ་ཏེ་ལུས་སྡོད་པའི་གི་ལོ་རྒྱུས་ཨིན་མས་ལགས། ཏེ་ཞ་ཤུལ་དགོན་པ་འདི་ཏེ་ལོག་ཤུལ་ཤུལ་ལས་ཏེ་ང་བཅས་ར་མི་དབང་ཞིང་གཤེགས་འབྲུག་རྒྱལ་གསུམ་པ་གི་སྐབས་ལས་ཏེ་ཡུམ་ཨང་རྒས་ཡུམ་ཕུན་ཚོགས་ཆོས་སྒྲོན་གྱིས་སྦེ་ཏེ་ད་ཁོང་རའི་གི་ནོར་བུ་འདི་ཚུ་ལུ་གནང་སྦེ་སྦེ་ཏེ་ད་རེས་ནངས་པ་འདི་ད་ཡར་རྟ་མགོ་གི་ཁོངས་སུ་ལུ་མེད་ལགས། ད་རུང་ཧེ་མ་ལས་གསོལ་ར་གནང་ཚར་ནུག་པ། ཏེ་ཧེ་མ་དགེ་སློང་ཡེ་ཤེས་སྒྲོལ་མ་གིས་ང་བལྟ་བ་ཅིན་ཡུམ་ཕུན་ཚོགས་ཆོས་སྒྲོན་ཨིན་ན་ཡུམ་ཕུན་ཚོགས་ཆོས་སྒྲོན་ལུ་ཕུལཝ་མས། དགེ་སློང་ཡེ་ཤེས་སྒྲོལ་མ་ཡར་གྱི་ཏེ་དགེ་སློང་ཡེ་ཤེས་སྒྲོལ་མ་གིས་ལཱ་ཧ་ལམ་ཅིག་འབད་ནུག་པ། ཏེ་ཡར་རྟ་མགོ་གི་བླ་ཚབ་སྦེ་བཞུགས་ཏེ་གི་སྦེ་ཨིན་མས། ཡར་གྱི་གཞི་ཏེ་ཆ་མཉམ་ཕར་ཚུར་ཕུལ། ཏེ་ཧ་ལམ་ཅིག་ལཱ་འབད་ས་ནུག། ད་དེ་ཚུ་ལོ་རྒྱུས་སླབ་དགོ་པས་མིན་ནུག་ལགས། ཏེ་ག་དེ་སྦེ་ཨིན་རུང་ད་ཨ་ནི་ཞ་ཤུལ་དགོན་པ་འདི་ད་ད་རེས་ནངས་པ་ཏེ་རྟ་མགོ་གི་ཆོས་གཞིས་ཀྱི་ཁོངས་སུ་སྦེ་མེད་ཟེར་ཞུ་ནི། ད་དེ་ལས་ང་བཅས་ར་ཏེ་དཔལ་འབྲུག་པ་རིན་པོ་ཆེ་ཡར་རྟ་མགོ་ལུ་ཕེབས་ཏེ་གི་སྦེ་ཏེ་གཟིགསཔ་ད་ལུ་ད་ཨ་ནི་ནང་ལུ་ད་མགོན་མེད་ཀྱི་དེམ་སྒྲུབ་པ་ཅིན་དེ་ལས་ཏེ་དེ་མགོན་མེད་ཀྱི་རྒྱུད་ནང་ལས་ག་དེ་སྦེ་གསུངས་ཏེ་ཡོད་ཟེར་བ་མགོན་པོ་དངོས་གྲུབ་འབྱུང་བའི་རྒྱུད་ལས། ཁ་ལྷོར་བལྟས་པའི་བྲག་ཕུག་གམ། གཞན་ཡང་རི་བོའི་ཟོམ་མམ་རྩེ། གཤིན་རྗེ་དུར་ཁྲོད་མ་མོའི་གནས། རབ་ཏུ་འཇིགས་པའི་གནས་མཆོག་ཏུ། ཟེར་གསུངས་མི་གི་ད་ཨ་ནི་གི་ཏེ་ད་གནས་ཀྱི་བཀོད་པ་འདི་ཚུ་ཆ་མཉམ་ར་ཏེ་མགོན་པོ་དངོས་གྲུབ་འབྱུང་བའི་རྒྱུད་ནང་ལས་གསུངས་མི་གི་མཚན་ཉིད་ཆ་མཉམ་ཚངམ་སྦེ་དེ་ནང་ལུ་གཟིགས་ཏེ་གི་སྦེ་ད་ཨ་ནཱ་ལུ་ད་དཔལ་ཡེ་ཤེས་མགོན་པོ་ལྕམ་དྲལ་སྒྲུབ་སྟེ་གི་སྦེ་ཏེ་ད་སྐུ་དགྲ་སྡེ་སྲིད་གཙང་པ་འདི་ཚུ་ཚར་གཅིག་དམ་ལུ་བཏགས་དགོ་པས་མནོ། ད་ཨ་ནཱ་ལས་སྦེ་ཏེ་ཐུགས་དམ་གནང་སྟེ་གནས་འདི་ཏེ་ད་ངོ་མ་འདི་ད་རུང་རྟ་མགྲིན་རང་བྱོན་གྱི་གནས་ཨིན་པས་སྨོ་ལགས། ཏེ་རྟ་མགྲིན་རང་བྱོན་གྱི་གནས་ད་ཨ་ནི་གནས་འདི་གི་ཐུགས་ཀ་ལུ་ཏེ་ད་ང་བཅས་ར་བྱག་ཕུག་ཁ་ཡར་མར་ལྷོ་ལུ་བལྟ་སྟེ་སྒོར་སྒོར་ཡོད་མི་འདི་ཏེ་ད་མགོན་པོ་དངོས་གྲུབ་འབྱུང་བའི་གི་རྒྱུད་ལས་གསུངས་མི་གི་མགོན་པོ་གི་སྒྲུབ་གནས་ཁྱད་དུ་འཕགས་པ་སྦེ་ཏེ་ལུང་བསྟན་མི་དང་འཁྲིལ་ཏེ་གི་སྦེ་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་གནས་ཀྱི་མཚན་ཉིད་འདི་ཚུ་བྱིན་རླབས་ཆ་མཉམ་ཚང་སྟེ་མཐུ་སྒྲུབ་པའི་གི་གནས་ཁྱད་པར་ཅན་རང་བྱུང་ལྷུན་གྱིས་གྲུབ་སྟེ་གི་སྦེ་ད་ཨ་ནི་སྦེ་འོངམ་ལས་བརྟེན་ཏེ་གི་སྦེ་ཏེ་དེ་ནང་ལུ་ཏེ་མཐུ་སྒྲུབ་པ་ཅིན་ཏེ་ད་རྟགས་དང་མཚན་མ་ཐོན་ནི་མས་མནོ་ཐུགས་བཞེད་གནང་སྟེ་གི་སྦེ་ད་ཨ་ནི་མཐུ་སྒྲུབ་ནི་གི་དོན་དག་ལུ་ཏེ་ད་མངོན་སྤྱོད་དྲག་པོ་གི་ཏེ་ད་ཨ་ནི་ལས་སྦྱོར་འདི་ཚུ་མཛད་ནི་གི་དོན་དག་ལུ་ཏེ་ང་བཅས་ར་བྲུབ་ཁུང་ཟེར་དགོ་པས་སྨོ་ཤིག། ད་ཨ་ནི་བྲུབ་ཁུང་འདི་ཏེ་ད་གཞན་དང་མ་འདྲ་གི་བྱིན་རླབས་ཀྱི་ཚན་ཁ་འབྲུག་ཆེན་གོང་མ་འདི་ཚུ་གིས་བྱིན་གྱིས་བརླབས་ཏེ་ཡར་ར་ལུང་གི་མགོན་ཁང་དམར་པོའི་ནང་ལུ་ཡོདཔ་མས། ད་ཨ་ནི་བྲུབ་ཁུང་ཐོད་ནག་དང་བཅས་པ་ཟེར། ད་ཨ་ནི་ཐོད་ནག་དང་བཅས་པ་ཡོད་དོ་མས། ད་ཨ་ནི་ཚུ་ཡར་ར་ལུང་ཡོད་ནི་འདི་གིས་ད་ང་བཅས་ར་དང་པ་ར་ཏེ་ད་ལས་སྦྱོར་འདི་མ་ཐོན་མི་ཧེ་མ་མ་གྲུབ་པའི་གི་ཏེ་འགོ་མ་བཙུགས་པའི་གི་ཧེ་མ་ལུ་ཏེ་རྫས་འདི་ཚུ་ཚང་དགོ་པས། ད་ཨ་ནི་ཏེ་ཡར་ར་ལུང་ལས་ ཏེ་ཁོ་རའི་གི་ཕྱག་ཞུ་མི་འདི་ཚུ་ཏེ་ད་